ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁོངས་ལས་དང་པ་ར་ཆོས་དབྱིངས་རྒྱ་མཚོ་གིས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་གནད་དོན་འདི་བཟུམ་ཅིག་འབད་བ་ཅིན་ག་གིས་ཡང་མ་མཁྱེནམ་མེད་ལགས། ང་བཅས་རའི་གི་འབྲུག་པའི་གི་གཞུང་ཚབ་ཡིག་ཚང་འདི་ཚུ་རྒྱལ་ཁབ་ཐེམ་ཐེ་ཁ་ལས་ཕར་གཞི་བཙུགས་མཛད། ཏེ་མི་དབང་མངའ་བདག་རིན་པོ་ཆེ་གིས་སྐུ་མེད་ས་ལུ་སྐུ་ཚབ་དང་གསུང་མེད་ས་ལུ་གསུང་ཚབ་སྦེ་ཁོང་གཞུང་ཚབ་འདི་ཚུ་ཡང་ཕར་ལས་ཕར་བཏང་སྦེ་འབདཝ་ད་ལུ་ཁོང་ཆ་ཁྱབ་ཀྱིས་ཉིན་ནུབ་ཕྱེ་སྟེ་སྦེ་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་སེམས་ཁར་འབག་ཚ་གྱང་འབག་སྟེ་གིས་སྦེ་ཏེ་ཕྱག་ཞུ་ཡི་པའི་གི་ཏེ་གྲུབ་འབྲས་འདི་ད་རེས་མིག་གིས་མཐོང་ས་ཨིན་མས་ཟེར་ང་བཅས་ཀྱིས་མཇལ་ས་ཨིན་མས་ཟེར། ཏེ་དེ་གི་ནང་དོན་ཉིད་ལས་ད་རེས་ཏེ་ཕར་ཇ་པཱན་གྱི་ནང་ལུ་ང་བཅས་ར་གི་ལོ་ངོ་མང་ཤོས་ཅིག་གི་རིང་ལུ་ཏེ་གཞུང་ཚབ་སྦེ་ཕྱག་ཞུ་མི་ཏེ་ག་ར་གིས་མཁྱེན་ལགས། ཏེ་བློན་པོ་ཟླ་གུ་ཚེ་རིང་ཟེར་ང་བཅས་ཆུང་ཀུ་ཅིག་སྦེ་སྡོད་པའི་སྐབས་ལས་ར་ཏེ་མཚན་འདི་གོ་ཡི་ལགས། ཏེ་ད་རེས་འབདཝ་ད་ལུ་སྐུ་ངོ་སྦེ་ནཱ་བྱོན། ཇ་པཱན་གཞུང་གི་གཞུང་ཚབ་སྦེ་སྡོད་པའི་སྐབས་ལུ་ཏེ་ཕར་ཕྱག་ཕྱིད་གང་དྲག་ཞུ་ཡི་པའི་ངོས་ལེན་ལུ་ཏེ་ད་མཆོག་གྱུར་གྱི་རྟགས་མ་ཅིག་གནང་སྦེ་སྦེ་ད་རེས་ཏེ་བློན་པོ་གི་ཁ་ཐུག་ལས་ཏེ་མཆོག་གྱུར་གྱི་རྟགས་མ་གནང་མི་དང་ཁོ་ར་གི་མི་ཚེའི་གནས་སྟངས་ཀྱི་ལོ་རྒྱུས་ཚུ་ད་རེས་ང་བཅས་ཀྱིས་ཤེས་ཐུབ་བཟུམ་ཅིག་སྦེ་ནཱ་ལུ་དྲི་ལན་འབད་དེ་ཕུལ་གེ་ཟེར་ཞུ་ནི། ཏེ་བློན་པོའི་ཁ་ཐུག་ལས་ང་བཅས་ཀྱིས་ཞུ་བ་འབདཝ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་དྲི་བ་མ་ཞུ་བའི་གི་ཧེ་མ་དང་པ་ར་ཏེ་བློན་པོ་གིས་མཆོག་གྱུར་གྱི་རྟགས་མ་འདི་བཟུམ་ཅིག་བཞེས་གནང་མི་འདི་ལུ་ང་བཅས་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་གྱིས་གཙོས་པའི་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་བློན་པོ་ལུ་ཅིག་ཨ་ནི་ཞུ་དགོ་པས་ལགས། ད་རྟགས་མ་ཟེརཝ་ད་ལུ་ད་ཕར་ཇ་པཱན་གྱི་བཟུམ་འབད་བ་ཅིན་ང་བཅས་ལོ་རྒྱུས་ཧ་གོ་དོ་བཟུམ་འབད་བ་ཅིན་གནམ་མེད་ས་མེད་རྟགས་མ་གི་གྲས་ལས་མཐོ་ཤོས་ཅིག་གནས་རིམ་ད་ཨ་ནི་བཟུམ་ཅིག་གོ་ཡི། ཏེ་བློན་པོ་གིས་ཨ་ནི་བཟུམ་ཅིག་རྟགས་མ་བཞེས་སྦེ་འབདཝ་ད་ལུ་ཚོར་སྣང་ག་ཅི་བཟུམ་ཅིག་ར་བཞེས་ཅི་ག་ཨ་ནི་ཅིག་ལགས། ད་རྟགས་མ་འདི་ཐོབ་ད་ང་ལུ་ཚོར་བ་ག་དེ་སྦེ་བྱུང་ཡི་ག། ད་ངེའི་སེམས་ལུ་བལྟ་བ་ཅིན་ད་ང་ར་ལུ་འདི་ག་དེ་སྦེ་ཨིན་ཨིན་འདི་འབད་རུང་ད་ང་ར་གིས་རང་གིས་ཕྱག་ག་དེ་སྦེ་ཞུ་ཞུ་ཨིན་ན། ད་གནམ་མེད་ས་མེད་ཧ་ལས་ཏོག་ཏོ་གི་ཕྱག་ཞུ་ནི་གི་མནོ་བསམ་ཡོད་དེ་འབད་རུང་ཏེ་མནོ་བསམ་བཏང་དོ་བཟུམ་སྦེ་མ་ཚུགས་སྨོ་ཟེར་མནོ་སྟེ་གིས་སྦེ་སེམས་ཀྱི་ཚ་གྱང་ཨ་ནེ་སྦེ་ཡོད་དོ། ཏེ་ཨ་ནེ་སྦེ་ཇ་པཱན་གཞུང་གིས་ང་བཅས་ར་རྒྱལ་ཁབ་གཉིས་ཀྱི་མཐུན་ལམ་ལུ་ང་གིས་ཕན་ཐོགས་པའི་གི་གྲོགས་རམ་དེ་ལས་ང་བཅས་རའི་རྒྱལ་ཁབ་ཀྱི་སྐོར་ལས་ཁོང་ལུ་ཏེ་བཤད་དེ་སྦེ་སླབ་ཚུགས། ཁོང་གི་ཕར་ལས་ཚུར་གྱི་མི་འདི་ཚུ་ནཱ་འོང་སྟེ་འབད་རུང་ང་བཅས་བྱོན་ཞུ་ལྷག་ལྷག་སྦེ་ཁོང་ལུ་ཆ་རོགས་འབད་འབད། ནི་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་ཁོ་གི་མཐུན་ལམ་འདི་གནམ་མེད་ས་མེད་ལེགས་ཤོམ་ཏེ་སྔར་བ་ལྷག་སྦེ་སྒྲིང་སྒྲིང་འགྱོ་བ་ལས་བརྟེན་ཏེ་སྦེ་ཁོང་ཐུགས་མཉེས་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ནང་གི་མི་སེར་ཚུ་ཐུགས་མཉེས་པའི་ཚུལ་འོང་ཟེར་མནོ་སྟེ་གིས་སྦེ་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཁོང་གིས་ང་ལུ་རྟགས་མ་བྱིན་མི་འདི་ནི་ལས་བརྟེན་ཏེ་གིས་མེན་ན་ཟེར་ངེའི་སེམས་ལུ་ཚོར་བ་ཨ་ནེ་སྦེ་བྱུངམ་མས། ང་ར་མི་རང་རྐྱང་གི་སྐོར་ལས་འདི་གི་དོན་དག་ལས་འདི་ཁོང་གིས་འདི་ནི་བྱིན་འདི་བྱིན་མི་བྱིན་འོང་ཏེ་ག་དེ་སྦེ་འོང་གོ་ཟེར་མནོ་དོ་མས་ལགས་ང་། ལགས་བློན་པོ་གིས་འདི་བཟུམ་གྱི་རྟགས་མ་བཞེས་སྦེ་འབདཝ་ད་ལུ་ད་ང་བཅས་ར་གི་འབྲུག་མི་གི་མི་སེར་ཚུ་གི་ཁ་ཐུག་ལས་དང་རྒྱལ་ཁབ་ཀྱི་དོན་ལུ་འབད་བ་ཅིན་ཏེ་ད་ཚུན་བཟུམ་འབད་བ་ཅིན་ག་ཅི་བཟུམ་སྦེ་ཚོར་སྣང་ཅིག་བྱུང་ཡི་གོ་ལགས་ཨ་ནི་ཅིག་ལགས། ཇ་པཱན་གཞུང་ལས་ཨ་ནེ་སྦེ་ཏེ་རྟགས་མ་ཐོབ་མི་འདི་དང་པ་ར་ང་ཨིན་པས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་ཕྱག་ཕྱིད་གནམ་མེད་ས་མེད་མ་འགྱོ་སྟེ་འབད་རུང་ཁོང་གི་ཐུགས་ཁར་ཚུད་པའི་གི་ལཱ་ཅིག་ང་གིས་འབད་དོ་མོ་ནི་འདི་ད་བཀའ་དྲིན་ཆེ་ཟེར་ཞུ་ནི་ལགས། གཉིས་པ་ལུ་སོངམ་ད་འདི་འབད་དགོ་མི་འདི་མཐུན་ལམ་ལུ་ལེགས་ཤོམ་སྦེ་སོང་སྟེ་གིས་སྦེ་ཨིན་ཟེར་སླབ་སྟེ། ཏེ་མཐུན་ལམ་ལུ་ལེགས་ཤོམ་སྦེ་འབད་བ་ཅིན་ཨིན། ཏེ་ང་བཅས་ཀྱི་ཁོང་གི་ཕར་ཚུར་གྱི་ཕར་ཌེ་ལི་གེ་ཤཱན་ཟེར་སླབ་ན་མེན་ན་ལགས། ཁོང་ནཱ་ལྟ་བཤལཔ་ནང་ལུ་ནཱ་བྱོན། དེ་ལས་ཁོང་གིས་ང་བཅས་རྒྱལ་ཁབ་ལུ་གྲོགས་རམ་འབད་མི་གི་མི་ཚུ་ཕར་ཚུར་ལུ་ནཱ་ལུ་བྱོན་པ་འདི་གོ་ང་ཡང་པོ་རོ་ཊོ་ཀོལ་ནང་ལུ་ཅིཕ་ཨོཕ་པོ་རོ་ཊོ་ཀོལ་སྦེ་སྡོད་པའི་སྐབས་སུ་ལུ་ཁོང་གིས་ཕྱག་ཞུ། ཏེ་གྲོགས་རམ་འབད་འགོ་འདྲེན་འཐབ་འབདཝ་ལས་གཅིག། གཉིས་པ་ལུ་སོངམ་ད་ང་ཕར་ང་བཅས་ཀྱི་ཀལ་ཅར་ཌི་བི་ཞཱན་ཧོམ་མི་ནིསི་ཊི་ནང་སྡོདཔ་ད་ཀལ་ཅར་ཌི་བི་ཞཱན་གྱི་པི་རེ་སི་ཌེནཊ་སྦེ་མངའ་བདག་རིན་པོ་ཆེ་ང་ཀལ་ཅར་གྱི་པི་རེ་སི་ཌེནཊ་སྦེ་གནང་ཡི། གྲྭ་ཚང་ལྷན་ཚོགས་དང་ཏེ་ཀལ་ཅར་གྱི་ཅེར་པར་སོན་སྦེ་པི་རེ་སི་ཌེནཊ་སྦེ་གནང་དགོཔ་ད་ཨ་ནི་སྐབས་ལུ་ཏེ་ཁོང་གི་ཕར་ཚུར་གྱི་ད་ཞབས་ཁྲ་རྐྱབ་མི་འབད་རུང་ཀལ་ཅར་རལ་པོ་རོ་གརམ་ཟེར་སླབ་ནུག་སྨོ་ལགས། ད་ཀལ་ཅར་རལ་པོ་རོ་གརམ་གྱི་མི་འདི་ཚུ་ནཱ་འབོ། ང་བཅས་ཀྱིས་ནཱ་ལས་ཕར་སོང་འབདཝ་ད་འདི་གིས་ཁོང་ཐུགས་མཉེས་མཉེསཔ་འདྲས་ཟེར་མནོ་དོ་མས། གསུམ་པ་ལུ་སོངམ་ད་ཁོང་གི་སྐུ་ཚབ་འདི་ཚུ་ང་མང་རབས་ཅིག་ར་ངོ་ཤེས། ཏེ་ཕར་ཇ་པཱན་ལུ་འདུག། དེ་ལས་ཕར་ཡུ་ནའིཊེཌ་ནེ་ཤཱན་འཛམ་གླིང་སྤྱི་ཚོགས་ནང་ལུ་སྡོད་པའི་སྐབས་སུ་ལུ་ཁོང་རྒྱལ་ཁབ་སྦོམ་འབད་ནི་འདི་གིས་ཏེ་གྲོགས་རམ་ལེ་ཤ་དགོ་པས་པ། བོཊ་སྦེ་འབོ་དོ། ཏེ་ང་བཅས་ཀྱིས་འབད་ཚུགས་པ་ཡར་དང་འབད་མ་ཚུགས་མར་འབད་ ཏེ་གྲོགས་རམ་ནི་རྒྱལ་ཁབ་ངོ་ཤེས་རྒྱལ་ཁབ་དང་མཐུན་ལམ་ཡོད་པའི་གི་ཨིན་མས། འབད་དེ་གི་འབདཝ་ད་ཆ་རོགས་རེ་འབད་འབདཝ་ད་ནི་གི་གསུམ་པ་ལུ་སོངམ་ད་ཁོང་ཐུགས་གཅིག་སྙིང་ཉེ་འདྲས་ཟེར་མནོ་བཏངམ་མས། ཏེ་བཞི་པ་ལུ་སོངམ་ད་ང་མར་ལྡི་ལི་ལུ་སྡོདཔ་ད་ཁོང་གི་སྐུ་ཚབ་ཇ་པཱན་གྱི་སྐུ་ཚབ་ལེ་ཤ་ར་གཅིག་ཁར་ལུ་ཆ་རོགས་འཆམ་ཏོག་ཏོ་སྦེ་ཏེ་གཅིག་གཅིག་ལུ་ཏེ་གནམ་མེད་ས་མེད་ང་བཅས་རྒྱལ་ཁབ་ཆུང་ནི་འདི་གིས་གྲོགས་རམ་ནང་གནམ་མེད་ས་མེད་ག་ཅི་འབད་ཏེ་བསིལ་བ་འདི་ཚུ་ལེགས་ཤོམ་སྦེ་ཕུལ། ཏེ་ཁ་འདི་ཚུ་ལེགས་ཤོམ་སྦེ་སླབ་འབདཝ་ད་ཁོང་ཐུགས་སྙིང་ཉེ་འདྲས་ཟེར་མནོ་བཏངམ་མས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རྒྱལ་ཁབ་ལུ་བལྟ་སྟེ་ཝའི་འབྲུག་རྒྱལ་ཁབ་ཀྱི་སྐུ་ཚབ་དང་འབྲུག་རྒྱལ་ཁབ་ཀྱི་མི་སེར་གྱིས་ང་བཅས་ཇ་པཱན་གཞུང་གི་རྒྱལ་ཁབ་ལུ་ཏེ་ཨ་ཙི་ཅིག་ཐུགས་ཀྱི་སེམས་ཀྱི་གནམ་མེད་ས་མེད་ཕྱག་རྒྱ་གནམ་མེད་ས་མེད་འབད་དེ་གིས་འདུག། ཆ་རོགས་གྲོགས་རམ་གནམ་མེད་ས་མེད་སྦོམ་མས་ཟེར་ཏེ་གིས་སྦེ་ཏེ་ང་བཅས་རྒྱལ་ཁབ་དང་མི་སེར་ནི་ལྟག་མ་འདི་མི་སེར་ལུ་བལྟ་སྟེ་གིས་སྦེ་ཁོང་ད་རེས་ང་ལུ་མནོ་དགོ་མི་འདི་ཨ་ནི་འོང་ནི་འདྲས་ཟེར་མནོ་བཏངམ་མས། ལགས། ལགས་བློན་པོ་གིས་ད་ཕྱིའི་རྒྱལ་ཁབ་ནང་ལས་ཕར་ཏེ་ད་འབྲུག་པའི་གི་གཞུང་ཚབ་སྦེ་འབྲུག་པའི་གི་ངོ་ཚབ་སྦེ་ཏེ་ལོ་མང་རབས་ཅིག་གི་རིང་ལུ་ཏེ་ད་ཕྱག་ཞུ་སྦེ་འབདཝ་ད་ད་འདི་ནང་ལུ་གཙོ་རིམ་ཁག་ཆེ་ཤོས་ར་ད་རེས་བཟུམ་ཅིག་འབད་བ་ཅིན་ཇ་པཱན་ལུ་མས། ཇ་པཱན་ལུ་གཞུང་ཚབ་སྦེ་ཏེ་ཕྱག་ཞུ་སྦེ་འབདཝ་ད་ལུ་ཏེ་ཕར་ལུ་འགོ་དང་པ་གཞུང་ཚབ་ཀྱི་ཕྱག་འགན་བཞེས་སྦེ་འབདཝ་ད་ལུ་འདི་ནང་ལུ་གཙོ་རིམ་ལས་སྣ་ང་གིས་ཨ་ནི་བཟུམ་ཅིག་འབད་དགོ་པས་ཟེར་གྱི་ཏེ་གཙོ་རིམ་ག་ཅི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་གནང་ནི་འགོ་བཙུགས་ཅི་ག་ནི་ཅིག་གོ་ལས་ལགས། ང་སྐུ་ཚབ་སྦེ་མར་ལྡི་ལི་ལུ་བཀའ་ནོ་ལྡི་ལི་ལུ་སྐུ་ཚབ་སྦེ་བཞུགས་ཚུགས། དེ་ལས་ཕར་ཇ་པཱན་ལུ་གི་མར་ལས་ཧེབ་སྟེ་གིས་སྦེ་ཕར་ཇ་པཱན་ལུ་སྐུ་ཚབ་སྦེ་ཨིན། ཏེ་ཕར་ཇ་པཱན་གྱི་འདི་ག་ལས་ཁོང་ང་ནཱ་ནང་སྲིད་བློན་པོ་སྦེ་སྡོད་པའི་སྐབས་སུ་ལས་ཁོང་གིས་ཕར་ལས་ཚུར་གྱི་རྒྱལ་པོའི་གི་སྲས་དང་ཏེ་ཁོང་ནཱ་བྱོན་ཡི་སྨོ། ཨ་ནི་སྐབས་སུ་ངོ་འཕྲོད་ངོ་ཤེས་རེ་སོང་ཡི། ཏེ་ཁོང་ཞབས་ལུ་གསུང་གྲོས་ཕུལ་ཡི་ང་། ཏེ་ཕར་ངོ་ཤེས་འབད་ནི་འདི་གིས་ཏེ་ཕར་འགྱོཝ་ད་ཁོང་གིས་གནམ་མེད་ས་མེད་དགའ་ཚོར་སྐྱེས་ཏེ་གིས་སྦེ་འབོཝ་མས། དང་པ་ལུ་གཅིག། ཏེ་གཉིས་པ་ལུ་སོངམ་ད་ང་ཕར་སྐུ་ཚབ་སྦེ་ཕར་སོང་ནི་གི་ཧེ་མ་ཁ་ལས་ང་ཕར་ཇ་པཱན་ལུ་སྡོད་ཅི་པ། ལོ་གཅིག་ཕར་སྡོད་ཅི། ཕར་སྡོད་དེ་འབདཝ་ད་ང་གིས་བལྟ་སྟེ་འབདཝ་ད་ང་བཅས་ཀྱི་རྒྱལ་ཁབ་ཀྱི་སྐོར་ལས་ཤེས་མི་ཉུང་སུ་ཅིག་མས་པ། རྒྱལ་ཁབ་ཀྱི་སྐོར་ལས་ཤེས་མི་ཉུང་སུ་ཅིག་འབད་བ་ཅིན་དག་སྣང་སྐྱེ་མི་འདི་ཉུང་སུ་ཅིག་འོང་། དག་སྣང་སྐྱེ་མི་འདི་ཉུང་སུ་ཅིག་འབད་བ་ཅིན་རྒྱལ་ཁབ་གཉིས་ཀྱི་བར་ན་གི་མི་སེར་དང་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཆུང་སུ་ཅིག། ཨིན་ནི་གི་འདུག། ཏེ་གཞུང་གི་ནང་ལུ་ཕྱག་ལཱ་གནང་མི་འདི་ཚུ་ཏེ་ཁོང་ར་ཁྲེ་ཁྲེ་འབདཝ་ད་ར་ཕྱེ་སྟེ་འབདཝ་ད་ཏེ་མཐུན་ལམ་འདི་ལེགས་ཤོམ་སྦེ་ལོག་འགྱོ་འོང་། ཏེ་ཨིན་དེ་གིས་འབད་དེ་འབད་རུང་མར་མི་སེར་དང་མི་སེར་གྱི་བར་ན་ཁོ་ལུ་ང་བཅས་རྒྱལ་ཁབ་ཀྱི་སྐོར་ལས་ཕར་མི་སེར་ཁོང་གི་མི་སེར་ལུ་བརྡ་སྤྲོད་ནི་ཅིག། གནམ་མེད་ས་མེད་ཡོངས་སུ་རྫོགསཔ་སྦེ་འབད་མ་ཚུགས་ཏེ་འབད་རུང་ཨ་ཙི་ཅིག་ཐམ་ཆོས་ཅིག། ང་བཅས་རྒྱལ་ཁབ་སྦོམ་གཉིས་ཀྱི་བར་ན་ཁོ་ལུ་ལུས་ཏེ་གིས་ཨ་ནེམ་ཅིག་ཨིན། ཡར་ལས་རྒྱ་ནག་དང་གཡུས་ལས་རྒྱ་གར། རྒྱལ་ཁབ་སྦོམ་ཤོས་གཉིས་འདི་ང་བཅས་ཡར་དང་གཡུས་ལས་ཨིན། ཏེ་ང་བཅས་ཀྱི་ནང་ལུ་གོང་འཕེལ་ཨ་ནི་སྦེ་འགྱོ་དོ། ང་བཅས་ཀྱི་མི་སེར་འདི་ཚུ་ཆོས་ཨ་ནི་སྦེ་བསྟེན་མི་ཟེར་མི་འདི་ཁོང་གི་སྣང་བ་ལུ་ཁེབས་ཅི། ང་བཅས་ཀྱི་རྒྱལ་ཁབ་ནང་གི་ལཱ་འབད་ཐངས་འདི་ཚུ་ཨ་ནེམ་ཅིག་ཨིན་ཟེར་དེ་སྦེ་ཕར་ལུ་ཨ་ཙི་ཅིག་ཝའི་ཁོང་ཨ་ནི་སྦེ་ཨིན་མས་པ་ཟེར་གི་སྦེ་ཏེ་ཕར་ལས་ཚུར་གྱི་བརྟག་ཞིབ་འབད་མི་འདི་ང་བཅས་རྒྱལ་ཁབ་ནང་ལུ་ཨ་ཙི་ཅིག་ལོ་གཅིག་ལོ་གཅིག་མང་སུ། ང་བཅས་ཀྱིས་ཕར་ཁོང་ལུ་བཤད་ནི་འདི་ད་ཨིན་ན་དུག་སྐྱེལ་དེ་ཅིག་སྐྱེལ་ཏེ་གི་སྦེ་བཤད་ནི་འདི་ལེགས་ཤོམ་སྦེ་སླབ་ཚུགས་རུང་ཅིག་འབད་བ་ཅིན་ཕར་ལས་ཚུར་གྱི་འོང་ནི་གི་མི་འདི་མང་སུ་མང་སུ་རུང་རྒྱལ་ཁབ་གོང་འཕེལ་ཐལ་ཐལ་གྱི་རྒྱུ་ཆ་འདྲ་ཡོད་མི་གི་རྒྱལ་ཁབ་མས། ག་ཏེ་འགྱོ་སྟེ་གི་འབད་རུང་ཁོང་ལུ་ཐོབ་ཆ་མིན་འདུག། ཏེ་ཁོང་ལུ་འབད་ཚུགས་པ་ཅིན་དང་པ་ལུ་ང་བཅས་རྒྱལ་ཁབ་ལུ་ཕན་པ་འབག་ཁོང་གིས། གཉིས་པ་ལུ་ང་བཅས་རྒྱལ་ཁབ་ཀྱི་སྐོར་ལས་ཁོང་གིས་ཧ་གོ་ཚུགས། གསུམ་པ་ལུ་འདི་ཧ་གོ་སྟེ་གི་འབདཝ་ད་ང་བཅས་རྒྱལ་ཁབ་གཉིས་ཀྱི་མི་སེར་གཉིས་ཀྱི་བར་ན་ཁོ་གི་མཐུན་ལམ་འདི་སྒྲིང་སྒྲིང་སྦེ་འགྱོ་སྟེ་ང་བཅས་ཀྱི་འབྲུག་པའི་མི་ཅིག་ཨའོ་འབྲུག་པའི་གི་མི་ཅིག་ནཱ་ཐོན་ང་བཅས་ཕར་སོང་ཡི་པ། ད་ནི་འོ་ད་ཝའི་ག་འདི་འོ་ག་ཁོང་ཟེར། ང་ཕར་ཇ་པཱན་ལུ་སོང་སྟེ་གི་ཁོང་གིས་འབདཝ་ད་ཁོང་གིས་སླབ་དེས། ཨའོ་འབྲུག་པའི་མི་སེར་ཚུ་སྒྲིག་ལམ་རྣམ་གཞག་ཡོད་པ་ལུ་ག་ཅི་ར་འབད་དེ་ཧན་ཏོང་ཏོ་སྦེ་འཇའ་ཆི་ཆི་སྦེ་གནམ་གྲུ་ཐོག་ནང་ལྷོད་པའི་གི་སྐོར་ལས་ར་ཏེ་ཨ་ནི་སྦེ་འབོཝ་མས་ཟེར། ཏེ་གནམ་མེད་ས་མེད་སེམས་དགའ་ཏོག་ཏོ་བཏངམ་མས་ཟེར། ཏེ་རོགས་ཕར་སེམས་དགའཝ་འདྲཝ་ཅིག་འབད་བ་ཅིན་ཏེ་རང་སེམས་དགའ། ཏེ་དེ་ལས་རོགས་ཀྱིས་ཚུར་ལུ་ཕྱག་རྒྱ་ལེགས་ཤོམ་སྦེ་འབད་འོང་། རང་གིས་ཕར་ཕྱག་རྒྱ་འབདཝ་ད་ཨིན་མས་གོ། ཏེ་ཨ་ནི་འབདཝ་ད་མི་སེར་འདི་ཚུ་སེམས་དགའཝ་འདྲཝ་ཅིག་འབད་བ་ཅིན་གཞུང་ཁོང་གི་གཞུང་ཐུགས་མཉེས། ཁོང་གི་གཞུང་ཐུགས་མཉེས་པ་ཅིན་རྒྱལ་ཁབ་ཏེ་སྦོམ་དང་ཏེ་ནེམ་རྒྱུ་ཆ་ཡོད་མི་གི་མས། ཏེ་ང་བཅས་ལུ་གྲོགས་རམ་ལེགས་ཤོམ་སྦེ་འབད་འོང་། ཏེ་ད་ལྟོ་ཚུན་ཚོད་ནི་ལས་བརྟེན་ཏེ་གི་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ཁོང་གིས་གྲོགས་རམ་འབད་དང་འབད་བཞིན་སྦེ་ཡོད། ཁྱོད་ར་གིས་ག་དེམ་ཅིག་ཤེས། དེ་ལས་དང་པ་ལུ་དྲག་ཤོས་ནི་ཤི་ཨོ་ཀ་ཟེར་མི་འདི་འོང་ཡི། 1965 ལུ། ཏེ་ཁོ་ནཱ་ལུ་ང་བཅས་ཀྱི་སོ་ནམ་གྱི་གོང་འཕེལ་གཏོང་ནི་གི་གྲོགས་རམ་འབད་དེ་འོང་ཡི་ལོ་ཚུ་ལུ། དེ་ལས་ ཁོང་གི་ཕར་ལས་ཚུར་གྱི་ད་ཌེ་ལི་གེ་ཤཱན་ཟེར་སླབ་སྨོ། ཌེ་ལི་གེ་ཤཱན་ཐེ་ཐེ་འབདཝ་ད་ར་ནཱ་ལུ་ང་བཅས་ཀྱི་གྲོགས་རམ་དགོ་མི་འདི་ཚུ་གིས་གློག་ཤུགས་ཀྱི་སྐོར་ལས་ཨིན་ན་ནགས་ཚལ་གྱི་སྐོར་ལས་ཨིན་ན་དེ་ལས་ས་གཏེར་གྱི་སྐོར་ལས་འབད་དེ་འབད་རུང་ག་ཅི་གི་སྐོར་ལས་ར་འབད་དེ་དེ་ལས་ཡོན་ཏན་སི་ཀུལ་འདི་ཚུ་གི་སློབ་གྲྭ་གི་སྐོར་ལས་འབད་དེ་འབད་རུང་གྲོགས་རམ་འབད་དང་འབད་བཞིན་པའི་འབད་མི་འདི་ཏེ་ཁོ་ང་བཅས་དག་སྣང་ཡོད་དེ་སྦེ་འབདཝ་མས་མེན་ན། ལགས། བློན་པོ་གིས་ཕར་ད་གཞུང་ཚབ་སྦེ་ཕྱག་མ་ཞུ་གི་ཧེ་མ་དང་ཞུ་ཞིནམ་ལས་སྦེ་ཏེ་ད་རེས་ནངས་པ་གི་གནས་སྟངས་ནང་བཟུམ་འབད་བ་ཅིན་འབྲུག་རྒྱལ་ཁབ་དང་ཇ་པཱན་རྒྱལ་ཁབ་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་ལམ་གྱི་གནས་ཚད་འདི་ག་ཅི་བཟུམ་ཅིག་ལུ་ལྷོད་དེ་ཡོདཔ་ཨིན་ན་ཨ་ནིའི་སྐོར་ལས་ཅིག་གསུང་གནང་ཟེར་ལགས། དེ་སྒང་ང་ཕར་སྐུ་ཚབ་སྦེ་ཕར་བཞུགས་སྐབས་སུ་ལས་ར་ང་བཅས་ཀྱི་ནང་ལུ་ཅིག་ཅིག་ལུ་གྲོགས་རམ་འབད་ནི་འདི་འགོ་བཙུགས་ནུག། འགོ་བཙུགས་ཏེ་ང་གིས་ག་དེམ་ཅིག་ཤེས་འགོ་བཙུགས་ཏེ་སྦེ་ཡོད། དེ་ལས་ང་བཅས་ཀྱི་གྲོགས་རམ་འདི་ག་ཅི་ཁ་ཐུག་ལུ་འབད་དོ་ཨིན་ན། དེ་ལས་ང་བཅས་ཀྱིས་ཁོང་ལུ་ག་ཅི་ཅིག་འབད་ཚུགས་ག་གསོལ་བ་ཅིག་ག་ཅི་འབད་ཚུགས་ག་དེ་ང་བཅས་ཀྱི་སེམས་ལུ་བཞག་སྟེ་གི་སྦེ་འབད་དེ་གི་འབདཝ་ད་ང་མར་ཕར་ལུ་ཁོང་གི་ཕར་ལུ་སྐུ་ཚབ་སྦེ་སོང་ནི་ང་ལོ་རེ་བར་ན་ལུ་ཉུང་ཤོས་འདི་ར་ལོ་རེ་བར་ན་ཚར་རེ་ང་ཕར་འགྱོ་ར་འགྱོ་ཡི། ཕར་འགྱོཝ་ད་ཏེ་ང་ཕར་ཁོང་གི་གཞུང་གི་མི་ཚུ་རྐྱངམ་ཅིག་ཕྱད་དེ་སྡོདཔ་མེན། ནེམ་སི་པིཆ་འདི་ང་བཅས་རྒྱལ་ཁབ་སྐོར་ལས་ཏེ་ང་བཅས་རྒྱལ་ཁབ་སྐོར་ལས་སི་པིཆ་འདི་གཏང་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་འབདཝ་ད་ཏེ་ང་བཅས་རྒྱལ་ཁབ་འདི་མཐུན་ལམ་འདི་གནམ་མེད་ས་མེད་སྒྲིང་སྒྲིང་ཡར་སོ་ནུག། སྔར་དང་ཕྱད་པའི་གི་གྲོགས་རམ་ཡང་སྔར་དང་ཕྱད་པའི་གི་མང་སུ་མང་སུ་མང་སུ་སྦེ་ར་བྱིནམ་མས། ཏེ་དེ་ལས་ད་ང་བཅས་ཀྱིས་དགོཔ་འདྲཝ་ཅིག་ཁོང་གི་ཕར་ལས་ཚུར་གྱི་མི་འདི་ཚུ་ནཱ་འོང་བརྟག་ཞིབ་འབད། ང་བཅས་ཀྱི་མཁས་པ་མེད་པར་ཁོང་ལུ་མཁས་པ་ཡོད་པ་ཅིན་ང་བཅས་མཁས་པ་ཨ་ནེམ་ཅིག་དགོ་པས། ད་ནགས་ཚལ་སྐོར་ལས་མཁས་པ་ཨ་ཙི་ཅིག་ང་བཅས་ཨ་ནི་གིས་མ་ཤེས་པས། ད་ཁྱེད་ཀྱིས་ཨ་ཙི་གྲོགས་རམ་ཅིག་འབད་མི་ཚུགས་པས་ག་ཟེར་བ་ཅིན་འདི་ཚུ་ཁོང་གིས་འདི་ཚུ་ར་འབད་ཆོག་ཆོག་འདུག་རོ། ཁོང་ཇ་པཱན་ལས་ཚུར་གྱི་མི་འདི་ཚུ་ནཱ་ལུ་འོང་མི་སྐབས་སུ་ལུ་ཁྱད་ཆོས་ཡོད་མི་ཙང་ཙ་ར་འོངམ་མས། ཆེ་ཆེ་ཆེ་དེ་ཆེ་ཆེ་བུ་བི་བི་ཨེསི་གི་ནང་ལུ་ཁྱད་ཆོས་ཡོད་མི་འདི་ཚུ་འོང་ཞིནམ་ད་ག་ཅི་ཨིན་ན་ང་བཅས་ཀྱིས་ག་དེ་སྦེ་འབད་དོ་ཨིན་ན། ད་ང་བཅས་ཀྱིས་ཡར་ཆ་རོགས་འབད་སྐབས་ག་ཅི་ཡོདཔ་ཨིན་ན། ང་བཅས་ཀྱི་སྟབས་བདེཝ་ག་དེ་སྦེ་ཡོདཔ་ཨིན་ན། མ་བདེཝ་ག་དེ་སྦེ་ཡོདཔ་ཨིན་ན། ག་ར་ཁོང་གིས་བརྟག་ཞིབ་འབད་ནཱ་ལུ་ཏེ་ཊུ་རིསཊ་སྦེ་བརྟག་ཞིབ་འབད་བ་རྐྱངམ་ཅིག་གིས་མ་ཚད་པར་ཏེ་ཨ་ནི་སྦེ་ཁྱད་ཆོས་ཀྱི་མི་འདི་ཚུ་ཁོང་ར་བརྟག་ཞིབ་འབད་འོང་། ཡར་ལ་ཁ་ལས་ཡར་ལུ་སོང་ནི་འགྱོ་ཨིན་ན། ཆུ་བདའ་སྟེ་གི་ཉ་བཟུང་མ་འགྱོ་ཨིན་ན། ག་ཅི་ར་འབད་དེ་གི་འབད་རུང་བརྟག་ཞིབ་ལེགས་ཤོམ་འབད་དེ་གི་སྦེ་རི་པོརཊ་ཕར་ཁོང་གི་ཕྱི་རྒྱལ་ལས་ཁུངས་ནང་ལྷོདཔ་མས། བློན་པོ་ད་ལོ་མང་རབས་ཅིག་ཨ་ནི་སྦེ་ལོ་རྒྱུས་ཚུ་གསུངས་སྦེ་ང་བཅས་ཀྱིས་ཉན་སྦེ་བལྟཝ་ད་ད་བློན་པོ་གིས་ཡོདཔ་ཅིག་ད་ལོ་ངོ་ཡོདཔ་ཅིག་ད་ཁལ་ལྷགཔ་རེ་དེ་ཅིག་གིས་ད་ཕར་ཕྱི་རྒྱལ་ཁབ་ནང་ལས་ཕར་ཕྱག་ཞུ་སྦེ་ཏེ་ཨ་ནི་སྦེ་གསུངས་སྦེ་འབདཝ་ད་ལུ་བློན་པོ་གིས་བཟའ་ཚང་ཚུ་གཅིག་ཁར་ར་ད་འཁྱིད་འགྱོ་ཡི་ག་ཡང་ཅིན་ནཱ་འབྲུག་རྒྱལ་ཁབ་ནང་ལུ་བཞག་སྦེ་བྱོན་བྱོནམ་ཨིན་ན། ད་ཨ་ནི་སྐོར་ལས་ཅིག་གསུང་གནང་ཟེར་ལགས། ང་ཕར་I've been very lucky. ད་ཅི་ང་ཁོང་ལུ་སླབ་དོ་བཟུམ་སྦེ་ཨིན། ང་སྐུ་ཚབ་སྦེ་དང་པ་ར་ང་མར་ལྡི་ལི་སྐུ་ཚབ་ཀྱི་ཡིག་ཚང་ནང་ལུ་ཡིག་ཚང་འགོ་བཙུགས་པར་སོང་ཡི། དེ་སྒང་ལས་ང་ངེའི་ནེམ་དང་ངེའི་བུམོ་མར་སྐྱེས། ངེའི་བུ་འདི་མར་སྐྱེས་ཡི། བུམོ་གཉིས་ཀྱི་ནཱ་སྦེ་སྐྱེས་སྐྱེས་ཡི། ངེའི་བུམོ་ད་ཅི་ནཱ་ཁྱེད་མཐོང་མི་བུམོ་འདི་ཟླཝ་གཅིག་ཉིནམ་14་བ་ལྷག་མ་སོང་། ནཱ་ལས་ང་དང་རིན་པོ་ཆེ་ང་མར་འབྲུག་རྒྱལ་གསུམ་པ་གིས་ང་མར་སོང་ཟེར་བཀའ་གནང་སྟེ་གིས་ཏེ་དེ་ལས་ཏེ་མོ་ཉིནམ་14་ནང་ལས་མར་འཁྱིད་སྦེ་ཏེ་མར་ལྡི་ལི་ལུ་སོང་ཡི། ཏེ་ཁོང་འཁྱིད་སྦེ་ང་ག་འགྱོ་སྟེ་གི་འབད་རུང་ཏེ་སྟབས་མ་བདེཝ་ག་ནི་ཡང་མ་ཆགས་ང་ལུ། དེ་ལས་ཕར་ཕྱི་རྒྱལ་ལས་ཕར་འགྱོ་སྟེ་གི་འབད་རུང་ང་རའི་གི་ཨམ་སྲུ་དང་འཁྱིད་པའི་གི་གོ་སྐབས་ཡོད་པའི་སྐབས་སུ་ལུ་ང་མོ་འཁྱིད་སྦེ་ཏེ་ཕར་གྱི་ཨམ་སྲུ་འདི་ཚུ་དང་ཕྱད་བཅུག། ཕར་གྱི་སྐུ་ཚབ་ཀྱི་ཕར་གཞུང་གི་ཡིག་ཚང་ནང་གི་འདི་ཚུ་དང་ཨམ་སྲུ་འདི་ཚུ་དང་ཕྱད་བཅུག་སྦེ་ཏེ་འཁྱིད་འགྱོ་ཡི། འདི་ཅོག་གཅིག་སྦེ་ང་བཅས་ཕར་ནིའུ་ཡོག་ལུ་སོང་། ལོ་ནིའུ་ཡོག་ལུ་ང་མ་ཧེ་མ་ལྡི་ལི་ལུ་སྡོདཔ་ད་ལོ་ལྔ་དྲུག་དེ་ཅིག་མར་སྡོདཔ་མས། མར་ལས་སྦེ་ཕར་ནིའུ་ཡོག་སོང་ཟེར་བཀའ་གནང་། ནིའུ་ཡོག་ལུ་ལོ་གཅིག་ཙམ་དེ་ཅིག་སྡོདཔ་མས། ཏེ་ངེའི་བུ་ཚུ་དང་བུ་གཞི་འདི་ཚུ་ང་ར་དང་གཅིག་ཁར་ཨིན་ཕར་ལུ། བློན་པོ་ད་ཁྱོད་ར་འབད་ས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ད་ཕྱག་ལཱ་མ་བཏུབ་བཏུབ་སྦེ་ཕྱག་ལཱ་མཛད་ཕྱག་ཞུ་སྦེ་འབདཝ་ད་ད་རང་དོན་ལུ་བལྟ་སྦེ་འབད་བ་ཅིན་ཏེ་ཡུདཔ་ཅིག་ཨ་ལུ་ཚུ་ཡང་རང་དང་གཅིག་ཁར་ར་ཕྱི་རྒྱལ་ཁབ་ནང་ལུ་སྦོམ་སྦེ་འབདཝ་ད་ཕྱག་ལཱ་གནང་དགོཔ་འདི་ཕར་ཕྱི་གི་མི་དང་གཅིག་ཁར་ཕྱག་ལཱ་མཛད་དགོཔ་སྦེ་འབད། དེ་ལས་ཨ་ལུ་ཚུ་འདི་ཏེ་ཕར་ཕྱི་གི་ལམ་སྲོལ་འདི་ཚུ་ཏེ་ད་ཏེ་ངམ་ངམ་ཤུགས་ཀྱིས་ར་ལྷབ་འགྱོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་འབྲུག་པའི་གི་ལམ་སྲོལ་འདི་ཚུ་ནི་ཨ་ལུ་ཚུ་གིས་ཧ་མི་གོ་ནི་མས་ཟེར་བའི་གི་གདོང་ལེན་དང་ཚ་གྱང་འདི་ཚུ་ག་ཅི་ཡང་མ་བཞེས་ག་ལགས། འདི་ཚ་གྱང་ཐོན་ཡི། ཏེ་འདི་ཚ་གྱང་ཐོན་ཏེ་གིས་སྦེ་ང་བཅས་སློབ་དཔོན་པདྨ་ལགས་གཤགས་མི་འདི་སྨོ། འདི་ཁོ་སྐབས་སྐབས་ལུ་ཕར་ནིའུ་ཡོག་ལུ་འོང་སྦེ་སྡོད་པས། ཏེ་ང་ཁོ་ལུ་ཁོང་ཞབས་ལུ་རྫོང་ཁ་སྟོན་བཅུག་ཅི། སི་པེ་ཤལ་ཀོ་ཅིང་། ངེ་གི་བུ་ངེ་གི་བུམོ་གཉིས་ཀ་ལུ་ཏེ་རྫོང་ཁ་སྟོན་བཅུག། ཏེ་རྫོང་ཁ་སྟོནམ་ད་སྒྲིག་ལམ་རྣམ་གཞག་ཨ་ཙི་རེ། ཏེ་སྒྲིག་ལམ་རྣམ་གཞག་འདི་ལེགས་ཤོམ་འགྱོ་དགོཔ་འདྲཝ་ཅིག་འབད་བ་ཅིན་འགོ་ག་ལས་བཙུགས་དགོཔ་ཨིན་ན་ཁྱོད་ཀྱིས་ཤེས་པ་ཏེ། རང་གི་ཁྱིམ་ནང་ལས་འབད་དགོ། དེ་གུ་ང་དེ་གུ་ང་བཅས་སྒྲིག་ལམ་ནང་བཞིན་སྐོར་ལས་ལྷབ་སྟེ་གི་སྦེ་འབདཝ་ད་ཇ་པཱན་ལུ་ང་བཅས་ནཱ་བཟུམ་སྦེ་མས་པ། ཏེ་དེ་ལས་ཕར་གྱི་མི་འདི་ཚུ་ཕྱི་ཁ་གི་མི་འདི་ཚུ་གནམ་མེད་ས་མེད་ཞུ་ཞུ་ལྷག་ལྷག་གནམ་མེད་ས་མེད་ཨ་ནི་སྦེ་ཅིག་མཐོང་མཐོངམ་འབདཝ་མས་པ་སྨོ། ཨ་ནི་སྦེ་འབད། ཏེ་དེ་ལས་ཚར་གཅིག་འབདཝ་ད་ཁོང་གི་ཆ་རོགས་ཕྱི་རྒྱལ་ལས་ཨ་མེ་རི་ཀན་ཅིག་འོང་། ཏེ་ཁོང་གི་ཁྱིམ་ནང་འོངམ་མས། ཏེ་ཁོ་གིས་གི་བ་ཏེ་ཁོང་གི་ཨཔ་དང་ཨའི་ལུ་ཁོ་གིས་གནམ་མེད་ས་མེད་ཞིབ་འཚོལ་གནམ་མེད་ས་མེད། ཏེ་ཁོ་གིས་དྲི་དྲིཝ་མས། ཝའི་ཏེ་ཁྱོད་ང་བཅས་ལུ་ཕྱི་རྒྱལ་གྱི་མི་ཟེར་ཆ་གྲོགས་རམ་གནམ་མེད་ས་མེད་ཏེ་སྒྲིག་ལམ་གནམ་མེད་ས་མེད་བཙུགས་ཏེ་སྦེ་ཏེ་ཨ་ནེ་སྦེ་ཕྱག་ཞུཝ་མས། ཏེ་ཁྱོད་ཨཔ་དང་ཨའི་ལུ་ག་ཅི་སྨོ་ཟེར། ཏེ་ནཱ་ཨཔ་དང་ཨའི་འབད་ནི་ང་རྒྱ་གར་འབད་ནི་གི་དོན་དག་ཁོང་ལུ་ཨཔ་དང་ཨའི་ལུ་ཏེ་ཞུ་ཞུ་ལྷག་ལྷག་འབདཝ་ཨིན། ཨཔ་དང་ཨའི་ལུ་ཟེར། ཏེ་ཨ་ནི་སྒྲིག་ལམ་རྣམ་གཞག་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་འགོ་འདི་རང་གི་ཁྱིམ་ནང་ལས་འགོ་བཙུགས་དགོ། ཕ་མ་གིས་བསྟན་དགོ། བུ་ཚུ་གིས་འབད་དགོ། ཨ་ནི་འབད་བ་ཅིན་འབད་བཞག་བཅའ་བཞག་ལས་དཔའ་མི་བཟང་པོའི་གི་མིང་མེན་སྨ་རེ། འབད་བཞག་བཅའ་བཞག་ལྟ་ཤིག། ཞུ་ཞུ་ལྷག་ལྷག་འབད་ཟེར། ག་ཅི་ར་འབད་དེ་སྣུམ་ཆི་ཆི་འབད་ཟེར། ད་ཅི་ཏེ་གསུང་དོ་བཟུམ་འབད་བ་ཅིན་ཏེ་འབྲུག་རྒྱལ་གསུམ་པ་ཞལ་བཞུགས་པའི་སྒང་ལས་ར་ཏེ་ད་འབྲུག་རྒྱལ་ཁབ་ནང་ལུ་ཕྱག་ཞུ་ནི་འགོ་བཙུགས་བཙུགས་པའི་གི་ལོ་རྒྱུས་ཅིག་གསུངས་པས་འབདཝ་ད། ད་རྒྱལ་ཁབ་ནང་ལུ་ཕྱག་ཞུ་ནི་འགོ་དང་པ་ར་ད་ལྟོ་འབད་བ་ཅིན་ལཱ་ག་ཅི་བཟུམ་ནང་ལས་གཡོག་ག་ཅི་བཟུམ་ནང་ལས་སྦེ་འགོ་བཙུགས་བཙུགས་པས་ན་ཨ་ནི་ཅིག་ཏེ་གསུང་གནང་ཚུགས་པ་ཅིན། ནཱ་རྒྱལ་ཁབ་འགོ་དང་པ་ར་ང་མར་ལུ་སྒོ་ནོར་གྱི་ལཱ་འབད་ཡི། ལགས། ཨེ་ནི་མཱལ་ཧས་བེན་ཌི་རི་གི་འགོ་961ལས་འགོ་བཟུང་སྟེ་གི་སྦེ། ནི་གོ་ལས་ང་བཅས་མར་ཨེ་ནི་མཱལ་ཧས་བེན་ཌི་རི་སྒོ་ནོར་འགོ་བཙུགས་ནི་འབད་དོ། ལགས། གཉིས་པ་ལུ་བཟུམ་དུ་ཊེ་རཱནསི་པོརཊ། མར་ལུ་བྷུ་ཊཱན་ཨིན་ཇི་ནི་ཡ་རིང་ཟེར་ཊེ་རཱནསི་པོརཊ་ཅིག་ཡོད། དེ་ལས་ཕར་ཏེ་ཁོ་དགོངས་ཞུ་ཡར་སོ་པ་ཁོ་ཡང་མར་སྦེ་ཡོད་པས། ཊེ་རཱནསི་པོརཊ་ནང་ཊེ་རཱནསི་པོརཊ་ཡོད། གསུམ་པ་ལུ་བཟུམ་དུ་ང་སྒོ་ནོར་གྱི་བདག་འཛིན་ཨ་མི་འགོ་དཔོན་སྦེ། བཞི་པ་ལུ་བཟུམ་དུ་ཨེག་རི་ཀལ་ཅར་གྱི། ལགས། ཀོ་ཕི་ཨེག་རི་ཀལ་ཅར་གྱི། སོ་ནམ་གྱི་ནང་ལུ། སོ་ནམ་གྱི་ཏེ་འགོ་འདྲེན་འཐབ་སྟེ་གི་ནཱ་ཧེཌ་ཨོ་ཕིསི་ནང་ལས། ལགས། ཨ་ནི་འབད་མི། ཏེ་ཨ་ནི་འདི་ཚུ་སྦེ་འགོ་བཙུགས་ཏེ་ར་དེ་སྦེ་འབད་ཏེ་ང་ཕར་གོང་འཕེལ་ལས་ཁུངས་ནང་ལུ་ཨེ་སིསི་ཊེནཊ་སེ་ཀེ་ཊ་རི་སྦེ་ཕྱག་ཞུ་ཡི། ནི་གོ། ཏེ་དེ་ལས་འདི་གི་ཤུལ་མ་ལས་འབད་བ་ཅིན་ཏེ་ང་ཕར་ཡར་དེ་ལས་དྲག་ཤོས་རྒྱལ་ཕྲན་ཆ་མི་ངེ་གི་ཕཱ་དར་ཨིན་ལོ་མས། ལེཊ་དྲག་ཤོས་རྒྱལ་ཕྲན་ལས་འདི་གི་ཡིག་ཚང་ནང་ལུ་རོ་ཡལ་སེ་ཀེ་ཊེ་རི་ཨེཊ་འབད་ནི་གོ། ལགས། ཏེ་ཨ་ལུ་ཕྱག་ཞུ་འབྲུག་རྒྱལ་གསུམ་པའི་གི་ཡིག་ཚང་ནང་ལུ་ང་ཡར་ཕྱག་ཞུ་ཡི། ལགས། ཏེ་ཨ་ནི་ཤུལ་མ་ལས་འབད་བ་ཅིན་ཏེ་ང་ནཱ་ཕར་ལས་སྦེ་ཏེ་ཕར་དང་པ་ར་མར་མ་སུ་རི་ལུ། IAS, Indian Administrative Service, Indian Foreign Service, Indian Audit and Account Service གི་ཊེ་ནིང་འབག་ལོ། ལགས། མར་ལས་འོང་ནཱ་འོང་ལོ་གཅིག་མ་ལངམ་ལས་དེ་ལས་ཕར་ཡུ་ཀེ་ལུ་ཡུ་ནའིཊེཌ་ཀིང་ཌམ་ནང་ལུ་སོང་ཟེར། ལགས། ཕར་ལྷབ་སོང་ཟེར། ཕར་ལས་སོང་སྟེ་ང་ཕར་1964ལུ་ཌེ་ལི་གེ་ཤཱན་ལུ་སོང་སོངམ་ཨིན། ལགས། ཕར་གྱི་Minister of Development Barbara Castle ཟེར་ཅིག་འདུག། ལགས། ད་མར་ཨ་ཞེ་བཀྲ་ཤིས་ང་བཅས་ཀྱི་ཌེ་ལི་གེ་ཤཱན་འགོ་དཔོན་སྦེ་མོ་ང་ཡི་གུ་ཅིག་བསྐྱལ་བཏང་སྟེ། ནི་ཕར་མོ་རྩ་སྤྲོད་ས་མོ་ཕར་སྒུག་སྡོད་ནུག། ལགས། ཨ་པག་སོང་སྟེ་མ་གི་སྒོ་རྩ་བར་སྒུག་སྡོད་ནུག། ལགས། ཁྱོད་འབྲུག་པ་ཨིན་ན་ཟེར་སླབ་ད་ང་ཨིན། ད་ཨ་ཞེ་བཀྲ་ཤིས་ནང་གཏོགས་མི། Oh, I was expecting ང་ཁྱོད་མཐོང་སོང་ནུག་ཨིན། ཁྱོད་ནཱ་ནམ་འོང་ནི་སྨོ་ལགས། ང་འོང་ནི་ག་ཏེ་ལས་ཨིན་ན། ལགས། ཁྱོད་ནཱ་དཔེ་ཆ་ལྟ་བར་ནམ་འོང་ནི་སྨོ་ཟེར་དྲིས་ཏེ་ག་ལགས། ལགས། ཏེ་སྟབས་མ་བདེཝ་མེད་ཁྱོད་ར། ད་ནམ་ར་འོང་སྟེ་འབད་རུང་ཟེར་ཏེ་ལགས། འབད་ནི་ཅིག་མེན་ང་ལུ། ལགས། མཇུག་ར་ང་བཅས་ནཱ་ལུ་འབྲུག་ལུ་འབད་བ་ཅིན་གོ་གནས་ཏེ་ག་ཅི་གི་སྦེ་མཇུག་བསྡུ་སྟེ་གི་སྦེ། ཏེ་དེ་ལས་འདི་གི་ཤུལ་མ་ལས་ཕར་ཇ་པཱན་ལུ་ལོ་གཅིག་ཕར་སྡོད་དེ། ལགས། 1970ལུ། ལགས། ཏེ་མཇུག་འདི་ར་ད་ང་ཕར་ལས་ཏེ་སྐུ་ཚབ་སྦེ་སོང་མར་ཨིན་ཌི་ཡ་ག་ལོ་ཨིན་ཌི་ཡ་ལས་མར་ཡིག་ཚང་འགོ་བཙུགས། དེ་ལས་ཕར་ཡུ་ཨེན་ནང་ལུ་ལགས། ལོ་གཅིག་ཐམ་སྦེ། དེ་ལས་ཕར་ལས་བང་ལ་དེཤ་ཚུ་ཡིག་ཚང་ལགས། ང་བཅས་ཨེམ་བེ་སི་འགོ་བཙུགས་སྦེ་ང་ཨིན་མར་ལུ། འགོ་བཙུགས། དེ་ལས་ལོག་ཕར་ཡུ་ཨེན་ནང་སོང་། དེ་ལས་ནཱ་ལོག་སྟེ་གི་སྦེ་ནཱ་ཨིག་ཤོག་ཟེར་བཀའ་གནང་། ནཱ་ལོག་འོང་མི་ཁ་ལས་ཏེ་ང་ཕར་ཧོམ་མི་ནིསི་ཊར་ནང་ཨིན་མས། ཏེ་ཧོམ་མི་ནིསི་ཊར་གྱི་ཧེ་མ་དྲུང་ཆེན་ཟླཝ་དྲུག་དེ་ཅིག་དྲུང་ཆེན་སྦེ། དེ་ལས་ཌེ་པུ་ཊི་མི་ནིསི་ཊར་སྦེ་བཀའ་གནང་། དེ་ཤུལ་མ་ལས་མི་ནིསི་ཊར་སྦེ་བཀའ་གནང་སྦེ། ཏེ་ང་ནཱ་འོང་མི་སྐབས་སུ་ལུ་དེ་ལས་ཏེ་ང་བཅས་ཀལ་ཅར་གྱི་ཅེར་མེན་སྦེ་བཀའ་གནང་། ཀལ་ཅར་ཧོམ་མི་ནིསི་ཊར་འབད་ནི་དེ་གིས་ཀལ་ཅར་གྱི་བདག་འཛིན་འབད་འབད་དེ་ཅིག། ཏེ་མཇུག་དེ་ར་ཧོམ་མི་ནིསི་ཊར་སྦེ་མཇུག་བསྡུ། ཏེ་ང་མར་ལྡི་ལི་ལུ་ཏེ་ང་བཅས་ནི་གོ་ལས་ནཱ་དམངས་གཙོ་ལམ་ལུགས་འགོ་བཙུགས་ཅི་པ་སྨོ། དམངས་གཙོ་ལམ་ལུགས་འགོ་བཙུགས་ཏེ་དེ་ལས་ནཱ་བློན་པོ་འདི་ཚུ་ག་ར་གསར་རྙིང་སོར་སྦེ་འབདཝ་ད་ཏེ་ང་བཅས་ཏེ་ནི་གོ་ལས་ལཱ་རྫོགསཔ་མས་ཏེ། ཏེ་ལཱ་རྫོགས་པའི་ལཱ་རྫོགས་པའི་ཁ་ལས་ཏེ་གཞུང་གི་ནེམ་ནི་ལས་ཏེ་གཡུས་ནང་ལུ་དགོངམ་མ་ཞུ། ཨིན་དེ་འབདཝ་ད་ཏེ་ལཱ་མེདཔ་ད་ཏེ་ཁྱིམ་ནང་སྡོད་སྦེ་ནི་ད་ག་དེ་སྦེ་འོང་དགོ་ཟེར་མནོ་སྦེ་ཏེ་ཕར་ལུ་ཚུར་གནས་ཚང་ཅིག་སྦེ་སྡོདཔ་ད་ཏེ་ལོག་ཤུལ་མ་ལྡི་ལི་ཚུ་སྐུ་ཚབ་སྦེ་སོང་ཟེར་བཀའ་གནང་སྟེ་གིས་ཏེ་1971ལུ་ཏེ་ང་མར་ལྡི་ལི་ལས་ཏེ་ལྡི་ལི་སོང་། ཏེ་71 79ལུ་79ལུ་ང་མར་ལྡི་ལི་སོང་། ཏེ་ལྡི་ལི་ལུ་ལས་སྦེ་ཏེ་89ཨིན་མས་སྨོ། ཏེ་མེན་ཏེ་2000 89ཨིན་མས། ཏེ་2009ལུ་མས་ཏེ་ང་། ལགས་ལགས། 2009 80 མར་སོངམ་ད་ང་མར་89ལུ་མར་སོང་སོངམ་མས། ནུབ་ཁ་ལས་ནཱ་ལུ་དམངས་གཙོ་ལམ་ལུགས་འགོ་བཙུགས་ཏེ་འབད་དེ། དམངས་གཙོ་ལམ་ལུགས་འགོ་བཙུགས་ཏེ་འབད་དེ་ང་མར་སོང་མས། ཏེ་མར་ལོ་གཅིག་ཐམ་འགོར་ཅི། ལགས། བློན་པོ་ཅིག་ཏེ་ད་ཧེ་མ་ལས་ར་ད་འབྲུག་རྒྱལ་གསུམ་པའི་ཞལ་བཞུགས་པའི་སྒང་ལས་ར་ད་རྒྱལ་བརྒྱུད་ཀྱི་རིང་ལུགས་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་བར་ན་ལུ་དམངས་གཙོ་གི་རིང་ལུགས་འདི་ཚུ་ཡང་འགོ་བཙུགས་འབདཝ་ད་ལུ་རྒྱལ་ཁབ་གོང་འཕེལ་འབད་རུང་ཡང་འདྲ་སྲིད་བྱུས་དང་འཆར་གཞི་འདི་ཚུ་འབད་རུང་ཡང་འདྲ་རྒྱལ་བརྒྱུད་ཀྱི་རིང་ལུགས་དང་ད་ལྟོ་དམངས་གཙོ་གི་རིང་ལུགས་ནང་ལུ་ཁྱད་པར་དང་འགྱུར་བ་འདི་ཚུ་ག་དེ་སྦེ་ར་ད་གཟིགས་ཅི་གོ་ལགས། ཨ་ནི་ཅིག་ལགས། ཁྱད་པར་དང་འགྱུར་བ་ཅིག་ག་ཅི་མཐོང་ཅི་ཟེར་བ་ཅིན་འདི་གོ་འབད་བ་ཅིན་ང་བཅས་ར་ཏེ་ལཱ་འདི་བཀའ་རྒྱ་གཞུང་ལས་ཕེབས་དགོ། བཀའ་རྒྱ་ཡར་རྒྱལ་པོའི་སྒོ་ཁ་ལས་ཕེབས་དགོ། ཏེ་མངའ་བདག་རིན་པོ་ཆེ་ང་བཅས་མར་ནི་ཡང་ཏེ་ནི་ལས་ང་བཅས་ཕར་གོང་འཕེལ་ལས་ཁུངས་ནང་གི་ལཱ་འབད་མི་འདི་འགོ་དཔོན་འདི་ཚུ་ད་ང་བཅས་ཨ་ནི་འབད་དགོ་པས་སྨ་རེ་ཟེར་ག་ལས་མར་བཀའ་གནངམ་ཅིག་ད་འདི་ཅིག་ཕྱག་ཞུ་མི་མ་གོ། ཁྱོད་ཕར་སོང་སྟེ་ཨ་ནི་ཅིག་འབད་ཟེར་བ་ཅིན་ཏེ་ཨ་ནི་ཅིག་ཕྱག་ཞུ་འབད་དེ་བཏུབ་པས། ཏེ་ཨ་ནི་ཞུན་དག་སྦེ་འབད་དགོ་པས། ནི་འབད་བ་ཅིན་ཕར་ཏེ་འབད་བ་ཅིན་ད་ར་བཀའ་ཁྲིམས་གོང་ཁྲིམས་འོང་སྨ་རེ་ཟེར་ཚ་གྱང་ལོང་མ་སྨོ། ཏེ་རང་གི་གི་ལཱ་འདི་རང་གིས་ཤེསཔ་ཅིག། ཏེ་ག་ཅི་ར་འབད་དེ་འབད་རུང་བཀའ་ཡར་ལས་མར་བཀའ་ཏེ་ཕར་ག་ཅི་གུ་ཅི་ཏེ་བཀའ་རྒྱ་མ་ཆོད་ག་ཅི་ཕོག་ཟེར་ལགས། ཨེ་འགྲིག་མ་ནི་གོ་ལགས། ལགས་ཏེ་ཏེ་གོང་འཕེལ་ལས་ཁུངས་འགོ་བཙུགས་ཞིནམ་ལས་ཚུར་ལུ་ཏེ་པྲོ་གརམ་བཟོ་ནི་འདི་འགོ་བཙུགས་ཅི། ཆུ་ཡང་གི་ལམ་སེལ་ནི་གི་པྲོ་གརམ་འགོ་བཙུགས་པའི་ནང་དེ་ལས་ང་བཅས་ཀྱི་ལཱ་ག་ཅི་མ་འབད་དེ་གི་ཨི་ལེག་ཊི་སི་ཊི་གི་ལཱ་འདི་ཚུ་པྲོ་ཇེཀཊ་འདི་ཚུ་འགོ་བཙུགས། ཏེ་པྲོ་ཇེཀཊ་འདི་ཚུ་ཁར་བསྟུན་ཏེ་ཏེ་བཀའ་རྒྱ་འདི་ཏེ་ད་ནི་བཙུགས་ནི་ཟེར་དུས་ཐག་ཆོདཔ་ཅིག་ཏེ་ལཱ་འདི་ཏེ་མར་ཤར་ལཱ་འབད་མི་ག་ར་རྒྱ་གར་ཏེ་དེ་ལས་ལེ་ཤ་ཅིག་ཕར་འབྲས་ལྗོངས་ལས་ཚུར་ཡོང་ཡི། ང་བཅས་ནི་ག་ལུ་ནཱ་ལཱ་འབད་མི་ང་བཅས་ར་དག་པ་ཅིག་ཨིན་མས། ངེའི་ཆ་རོགས་སྐུ་ངོ་རིན་པོ་ཆེ་ག་ར་དམག་མི་ནང་འཛུལ་ཏེ་གི་སྦེ་ཏེ་དམག་མི་ནང་ཡར་སོང་ནུག། ཏེ་ང་བཅས་དག་པ་ཅིག་འབད་སྦེ་ཏེ་དེ་ལས་ནི་གོང་འཕེལ་ལས་ཁུངས་ཀྱི་འདི་ལཱ་འདི་ཨ་ནི་སྦེ་འབད། ཏེ་ཁྱད་པར་ཅིག་ག་ཅི་མཐོང་ཅི་འབད་བ་ཅིན་ཏེ་ད་རེས་ཧེ་མ་གི་དང་ད་རེས་ཀྱི་འབདཝ་ད་ཏེ་ད་རེས་འབད་བ་ཅིན་ནོཊ་ཅིག་བཟོ་ཕར་བཀལ། ཏེ་དེ་ལས་ཨ་ནི་འབད་ནི་མེད། ཏེ་ཨ་ནི་ཐག་ཆོད་ཟེར་ག་ཅི་འབད་བ་ཅིན་ཏེ་ང་འདི་ནོཊ་འདི་ཡར་བཀལ་བ་ཏེ་ལན་ག་ནི་འོང་ནི་མིན་འདུག་ཟེར། ལན་འདི་མ་ལུས་ཟེར། ཏེ་ཁོ་ཐག་ཆོད་མ་ཚུགས། ནི་ཐག་ཆོད་མ་ཚུགས་ཏེ་དེ་ཕར་འགྱངས་ཡར་ཟེར་སྨོ། ཏེ་ཏི་རུ་བ་ཇེཊ་ཨིན་མི་འདི་བསགས་ཏེ་སྦེ་དེ་སྦེ་ར་ནཱ་བསགས་ཏེ་བསགས་ནཱ་ལུས་ཟེར། ཏེ་འདི་ཐག་ཆོད་ཨ་ནི་གི་ཉེན་ཁ་ཅིག་འདུག། བློན་པོ་གིས་ཏེ་ཕར་གཞུང་ཚབ་སྦེ་ཕྱག་ཞུ། དེ་ལས་ཏེ་མི་སེར་གནས་སྟངས་སྐོར་ལས་ཨ་ནི་སྦེ་ཅིག་ཏེ་ཕྱག་ཞུ་ཐངས་ཀྱི་སྐོར་ལས་ལོ་རྒྱུས་འདི་ཚུ་ཨ་ནི་སྦེ་ཤེས་དོ་བཟུམ་ཅིག་སྦེ་ང་བཅས་ལུ་གསུངས་སྦེ་འབདཝ་ད་ད་ཚུན་ཚོད་བར་ན་ལུ་མ་པ་ཏེ་གྲུབ་འབྲས་ཕྱག་ལཱ་གནང་མི་འདི་ཚུ་ཏེ་ཡིད་ཆེས་ཏོག་ཏོ་ངལ་རངས་ཏོག་ཏོ་སྦེ་གནམ་མེད་ས་མེད་ཏེ་སེམས་ཁར་ལུ་བབ་ཏོག་ཏོ་སྦེ་ར་ཕྱག་ཞུ་ནུག། ཏེ་ཨ་ནི་སྦེ་འབདཝ་ད་ལུ་བློན་པོ་ཁྱོད་ར་གི་ཏེ་ཐུགས་ཁར་ལུ་ང་གིས་ཨ་ནེམ་ཅིག་འབད་ནི་འདུག་ནུག། ང་འདི་ཁར་ཨ་ནེམ་ཅིག་འབད་ཚུགས་པ་ཅིན་ཏེ་བ་ཡི་ཟེར་ད་ད་རེས་འབད་བ་ག་ལས་ང་དགོངསམ་ཞུ་ཅི། ད་ཚུ་འབད་མི་ཚུགས་ནི་མས་ཟེར་བའི་བློ་འགྱོད་ཅིག་ཡོད་ག་ལགས་བློན་པོ། ད་བློ་འགྱོད་འདི་ངེ་ང་ནཱ་སྦེ་བལྟཝ་ད་ང་ལུ་གནམ་མེད་ས་མེད་བློ་འགྱོད་ཅིག་མ་བྱུང་ཟེར་ནི། འདི་མ་བྱུང་མི་དོན་དག་འདི་ག་ཅི་སྨོ་ཟེར་སླབ་པ་ཅིན་རོགས་ཀྱིས་ཡར་ལས་མར་ལུ་ང་བཅས་ཀྱི་པྲོ་གརམ་དང་གཅིག་ཁར་བསྟུན་ཏེ་གི་འབད་ཟེར་སླབ་མི་འདི་ང་སེམས་ཁར་བཀལ་ཏེ་གི་སྦེ་མ་བཏུབ་བཏུབ་སྦེ་འབབ་ཁུངས་ང་བཅས་ཀྱི་བ་ཇེཊ་ཡོད་མི་འདི་ནི་ནང་ལུ་གཏོང་། ག་ལུ་གཏོང་ཟེར་མི་སེར་གྱི་དོན་དག་ལས་ལམ་བཟོ་ནི་ཆུ་བཏོན་པ་ཅིན་ཆུ་འདི་ཕར་ལྷོད་ཅི་ག་མ་ལྷོད་ག་བལྟ་དགོ་པས། ལགས། ཏེ་འདི་ག་ང་བཅས་ང་ཝ་ལེསི་གཏོང་སྦེ་ཏེ་ཕར་འདི་ཐོན་པ་ཅིན་ཏེ་ང་སེམས་ཐག་ཆོད་མས། ཏེ་ནི་འདི་འབད་ཡི་ཟེར། གཉིས་པ་ལུ་སོངམ་ད་ད་སོ་ནམ་གྱི་འདི་ག་ང་སོ་ནམ་གྱི་འགོ་དཔོན་སྦེ་ནི་འབད་དེ་གི་འབདཝ་ད་སོ་ནམ་གྱི་མས་ཝའི། ད་སོ་ནམ་གྱི་མི་ནང་ལུ་ཁུངས་ག་དེ་སྦེ་སོན་ཅིག་དགོ་པས་ཟེར་ཏེ་སོན་འདི་ཚུ་མར་ལྷོད་ཅི་ག་སྨོ་ཟེར། བཀལ་ག་མ་བཀལ་ག་ཟེར། ཚ་གྱང་འདི་ནི་འབག་སྟེ་ནི་མར་ཐོན་པ་ཅིན་ག་གིས་འགྱོ་ཤོར་མས་ཏེ། ལགས། ག་ཅི་སྨོ་མི་རྩ་བ་དེ་གོང་འཕེལ་ལས་ཁུངས་ཟེར་དགོ་ཟེར་ད། མི་སེར་གྱི་ཕྱག་ཞུ་ནི་གི་མེན་པ། ལགས། མི་སེར་གྱི་ཕྱག་ཞུ་སྟེ་རྒྱལ་ཁབ་གོང་འཕེལ་གཏོང་ནི་གི་ ཨིན་མས། ང་བཅས་ཀྱིས་འདི་ག་ཅི་གཏང་ཚུགས་ནི་འདི་ཏེ་རྒྱལ་ཁབ་གོང་འཕེལ་མི་སེར་གྱིས་གཏང་དགོ་པས། ཏེ་མི་སེར་གྱིས་ཕྱག་ཞུ་དགོ་པས། མི་སེར་གྱི་སེམས་དག་ས་མས། མི་སེར་དགོ་མི་འདི་ང་བཅས་ཀྱིས་མར་བཀལ་ཚུགས་པས། འདི་ལས་མི་སེར་གྱིས་ལཱ་འབད་དེ་གིས་ཏེ་གོང་འཕེལ་ཐོན་མི་འོང་། ཏེ་ཨ་ནི་མནོ་བསམ་ཨ་ནི་བཏང་སྟེ་གིས་ལཱ་འབདཝ་འདྲཝ་ཅིག་འབད་བ་ཅིན་སེམས་ལུ་སེམས་སྡུག་མི་འོང་མས། དེ་ལས་རོགས་ལུ་ག་དེ་ར་ཕྱད་དེ་འབད་རུང་ཞུ་ཞུ་ལྷག་ལྷག་ག་ཅི་འགྱོ་ནི་ཡོད་དེ་གིས། ག་ཅི་ཤོར་ནི་ཡོད་དེ་གིས། ཁ་གིས་ཧན་ཏོང་ཏོ་སྦེ་སླབ་དོ་མས་ལོ། རོགས་སེམས་དགའ་རང་སེམས་སྐྱིད་སེམས་དགའ། ཏེ་དགའ་འགྱོ་ཤོར་མས་ཏེ། ལགས། ཏེ་རོགས་ཀྱི་དོན་ཚན་ནང་ལོགས་ལས་སྦེ་ག་ཅི་ཡར་འབད་མར་འབད་ཏེ་སེམས་སྡུག་བྱུང་ནི་ལས་ཅིག་རུང་དེ་ལས་རོགས་ཀྱིས་ལཱ་འབད་ནི་གི་ཚུ་འབད་མི་བཏུབ། ཨིན་མས་གོ། ད་བློན་པོ་ཟེར་མི་འདི་ད་ཧེ་མ་ད་རྒྱལཔོ་ང་བཅས་རའི་རྒྱལ་ཁབ་ནང་ལུ་རྒྱལཔོ་རིམ་ཐེངས་གསུམ་གསུམ་གྱི་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ད་དད་དམ་གཙང་མའི་སྒོ་ལས་ཕྱག་ཞུ་མི་ཅིག་སྦེ་སྦེ་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་དཔེ་སྟོན་བཏུབ་པའི་གི་མི་ནོར་བུ་བཟུམ་ཅིག་མས་རྒྱལ་ཁབ་ནང་ལུ་ལགས། ད་ཨ་ནི་འབདཝ་ད་ལུ་ད་མཇུག་ར་བློན་པོའི་ཁ་ཐུག་ལས་ང་བཅས་ན་གཞོན་ཆ་ཁྱབ་དང་གཞོནམ་ཆ་ཁྱབ་ལུ་ཏེ་ད་རེས་ཏེ་ལཱ་འབད་མི་ཆ་ཁྱབ་ལུ་ཏེ་གཞུང་ལུ་ཕྱག་ཞུ་གང་ཡོད་མི་ཆ་ཁྱབ་ལུ་ཏེ་ཁ་བཀོད་དང་ལམ་སྟོན་བསླབ་བྱ་འདི་ཚུ་ག་ཅི་ར་གསུང་ནི་ཡོད་རུང་ཏེ་ང་གོ་སྐབས་ཕུལ་དོ་ཟེར་ཞུ་ནི་ལགས། ད་ལམ་སྟོན་ཚུ་ཁ་ཙ་ཁ་ཉིནམ་ཅིག་ཁར་ལུ་མངའ་བདག་རིན་པོ་ཆེ་གིས་ཕར་སློབ་གྲྭ་འདི་ཚུ་ནང་ལུ་བཀའ་རྒྱ་ཅིག་གནང་སྟེ་ཕར་གསུང་བཤད་གནངམ་ད། ང་བཅས་ཀྱི་རྒྱལ་ཁབ་ཀྱི་བདག་འཛིན་བཏང་མི་འདི་ཁྱེད་ཆ་ཁྱབ་ཨིན་ཟེར། ཁྱེད་གཞོན་སྐྱེས། མ་འོངས་པ་མ་འོངས་པ་ཟེར་མི་འདི་ཁྱེད་ཀྱི་ལག་པར་ཨིན་ཟེར། རྒྱལ་ཁབ་འདི་ཡར་སྦེ་བསྐྱལ་དགོ་རུང་ཁྱེད་ཆ་ཁྱབ་ཀྱིས་བསྐྱལ་དགོ། མར་སྦེ་ཕབ་སྟེ་འབད་རུང་ཁྱེད་ཆ་ཁྱབ་ཀྱིས་འབད་དགོ་ཟེར་བཀའ་གནང་ནི་མེན་ན། ང་བཅས་ཀྱི་བུ་ཚུ་ན་གཞོན་འདི་ཚུ་གིས་ཨ་ནེམ་ཅིག་མནོ་བསམ་བཏང་སྟེ་གིས་སྦེ་ཝའི་ད་ང་གིས་ཕ་མའི་སྐྱིད་སྡུག་ཅིག་ང་ག་དེ་སྦེ་སེལ་ཚུགས་ག། ཕ་མ་གིས་ང་ལུ་ཏེ་ཡོན་ཏན་ཨ་ནེ་སྦེ་བྱིན། ད་ང་ལུ་མི་སྡེ་ཨ་ནེ་སྦེ་བཙུགས་ཅི། ད་ང་གིས་ཕམ་འདི་ཚུ་དགའ་སྤྲོ་སྐྱིད་སྡུག་ཅིག་སྦེ་ད་གྲོགས་རམ་ཅིག་ག་དེ་སྦེ་འབད་ཚུགས་ག་ཟེར། ཨ་ནེམ་མནོ་བསམ་བཏང་ནི་འབདཝ་འདྲཝ་ཅིག་འབད་བ་ཅིན་ད་ཨ་ནེམ་ཅིག་མི་གི་ཐབས་ཤེས་བཟོ་དགོ། ཏེ་ཐབས་ཤེས་འདི་ག་དེ་སྦེ་བཟོ་ནི། ནཱ་གི་བག་ཕུང་ཡོད་མི་འདི་ཨ་ཙི་ཨ་ཙི་རེ་སྦེ་བསགས་ཏེ་གིས་སྦེ་བཞག་དགོ། ཨ་ནི་ལས་བསགས་ཏེ་གིས་འབད་བ་ཅིན་ཕ་རྒསཔ་དང་བུ་གིས་བདག་འཛིན་བལྟ་དགོ་ཟེར་སླབ་ཨིན་སྨོ། ཏེ་ཕམ་བག་ཕུང་མེདཔ་གི་མཇུག་ཏེ་ཨ་ཙི་ཅིག་ལཱ་ཁག་གཏང་ན་ཚ་མང་སུ་ཅིག་འགྱོ། ལོ་དང་ན་ཚོད་ཡར་བཅར་ཆི། ཕར་དང་ཚུར་འགྱོ་ནི་འདི་ཉུང་སུ་འབད་མ་ཚུགས། གནམ་མེད་ས་མེད་འབད་མ་ཚུགས་པར་འབད་དོ། ཏེ་གྲོགས་རམ་ག་དེ་སྦེ་འབད་ནི། ཏེ་ཨ་ནི་ཨ་ཙི་ཅིག་ས་རེ་ཡོད་པ་ཅིན་ཏེ་ཕ་མ་གིས་བདག་འཛིན་བལྟ་དགོ། ཏེ་ཁོང་ར་རྐྱངམ་ཅིག་ནཱ་ཁྲོམ་ལུ་འཛུལ་སྡོད་ནི་མ་ཤེས་ན་ཏེ་མར་གཡུས་ཁ་ལུ་ཕམ་ག་དེ་སྦེ་ཡོད་གོ་སྨོ་ད། ད་ཕར་ཚུར་འགྱོ་ནི་ལས་ལཱ་ཁག་ཡོད་པས། ད་ག་གིས་ཆ་རོགས་འབད་བ་ཅིན་དྲག་འོང་ག། དེ་སྦེ་ནཱ་ཁོ་ར་དང་གཅིག་ཁར་ལུ་འཁྱིད་དེ་གིས་སྦེ་འབད་ཚུགས་འབད་བ་ཅིན་ཨ་ལུ་ཅིག་བལྟ་སྟེ་གིས་འབད་རུང་ཨ་ལུ་ད་ཅིག་བལྟ་མི་སྦེ་འབད་ལོ་ག་ཅིག་ཕྱི་ཁ་ལས་འཚོལ་མི་དགོ་པས་པ། ཁྱིམ་ནང་ལུ་ད་ཨ་ལུ་བལྟ་ནི་གི་ཅིག་མས། འདི་འདི་ཏེ་ཕ་མ་གིས་བལྟ་ཚུགས་པས་ཏེ། ཨ་རྒས་ཨང་རྒས་ཀྱིས་མེན་ན། ཏེ་ད་ཅི་ང་སླབ་དོ་བཟུམ་སྦེ། To live in a society of all ages. མེན་ན། འབད་མི་ཅིག་ང་བཅས་ཀྱིས་བཟོ་དགོ། ནི་འབདཝ་འདྲཝ་ཅིག་འབད་བ་ཅིན་རང་གིས་འབད་མ་ཚུགས་ལགས། ཏེ་ཆ་རོགས་འདི་ཚུ་གིས་ནཱ་ཆ་རོགས་འབད་བཅུག། ཏེ་ཁོང་ཆ་རོགས་དགོ་པ་ཅིན་རང་གིས་འབད་ཚུགས་པ་ཅིན་རང་གིས་འབད་འབད་གཅིག་གཅིག་གིས་ཆ་རོགས་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་འདི་འབྱུང་མས་ཏེ། ང་བཅས་རྒྱལ་ཁབ་འདི་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་རྩ་བ་གསུམ་གྱི་ཕྱག་ལེགས་ཤོམ་སྦེ་ཞུ་དགོ། རྩ་བ་གསུམ་གྱི་ཕྱག་ཞུ་མ་ཚུགས་པ་ཅིན་ང་བཅས་རྒྱལ་ཁབ་གོང་འཕེལ་འགྱོ་མི་ཚུགས། ང་བཅས་རྒྱལ་ཁབ་གོང་འཕེལ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་དགའ་སྐྱིད་དང་ལྡན་མི་གི་རྒྱལ་ཁབ་སྦེ་ཏེ་སྡོད་ཚུགས། རང་རྒྱལ་ཁབ་སྒྲིང་སྒྲིང་སྦེ་གོང་འཕེལ་ཐལ་བ་ཅིན་རང་གོང་འཕེལ་ཐལ་ཚུགས། རང་གོང་འཕེལ་ཐལ་བ་ཅིན་རང་གི་མི་སེར་གོང་འཕེལ་ཐལ་ཚུགས། ཏེ་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་སྤྱི་མཉམ་གྱི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ཏེ་Gross National Happiness ཟེར་མི་འདི་ངོ་མ་སྦེ་བྱུང་ཚུགས་ཟེར་སླབ་ནི། ལགས་སོ་བློན་པོ། ད་རེས་ད་ལས་རིམ་ཕུལ་ནི་གི་དུས་ཚོད་འདི་ཚང་སོངམ་ལས་བརྟེན་ཏེ་གིས་སྦེ་ཏེ་མ་པ་གསུང་ནི་བཅའ་ནི་ལེ་ཤ་འདུག། ཏེ་ད་ག་ཅི་མེད་པར་ཏེ་ལགས་ང་བཅས་རའི་རྒྱལ་ཁབ་ནང་ལུ་རྒྱལཔོ་རིམ་ཐེངས་གསུམ་གསུམ་གྱི་མངའ་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་གི་ཏེ་མི་ངོམ་ཅིག་མས། ཏེ་བློན་པོ་གིས་ཏེ་ང་བཅས་རའི་གི་རྒྱལ་ཁབ་ཀྱི་ངོ་ཚབ་སྦེ་སྐུ་ཚབ་སྦེ་ཕར་ལས་ཕར་ཏེ་ཡོངས་གྲགས་ཐོན་ཏེ་ཨ་ནི་སྦེ་འབད་མི་འདི་གཙོ་བོ་ར་ད་རེས་ལོ་རྒྱུས་བཟུམ་ཅིག་སྦེ་ཞུ་མི་འདི་ཏེ་ང་བཅས་རའི་མ་འོངས་པའི་གི་ན་གཞོན་ཚུ་ར་འབད་རུང་འདྲ། ད་རེས་ཡོད་པའི་གི་ན་གཞོན་ཚུ་ར་འབད་རུང་འདྲ། ཏེ་དུས་གསུམ་གྱི་ན་གཞོན་ཚུ་ག་ར་འབད་རུང་ཏེ་དཔེ་བཟང་འདི་ཚུ་དེ་སྦེ་ར་བལྟ་དགོ་ཟེར་ཏེ་འདི་གུ་གཞི་བཞག་སྟེ་ང་བཅས་ཁ་ཐུག་ལས་ད་ལས་རིམ་འདི་ཚུ་ཡང་དེ་སྦེ་དམིགས་ཏེ་གིས་སྦེ་ཕུལ། ཏེ་རོགས་ཏེ་བློན་པོའི་ཁ་ཐུག་ལས་མི་ཚེ་གཅིག་གི་རིང་ལུ་ཕྱག་ཞུ་ཡི་པའི་གི་ངོས་ལེན་ལུ་ཏེ་བྱ་སྤང་གཞུང་གི་ཁ་ཐུག་ལས་ཕྱོགས་བཅུར་གྱི་རྟགས་མ་འདི་ཚུ་གནང་སྦེ་འབདཝ་ད་ང་བཅས་སྤྱིར་བཏང་འབྲུག་མི་ག་རའི་ཁ་ཐུག་ལས་ངོམ་དང་སྟོན་དགོཔ་ཅིག་དང་དཔའ་ཉམས་བསྐྱེད་དགོཔ་ཅིག་མས་ཟེར། ཏེ་བློན་པོ་ཁོ་ར་རྐྱངམ་ཅིག་ལུ་མེན་པར་ཞིན་ན་ང་བཅས་ར་གི་ཏེ་སྤྱིར་བཏང་གི་འབྲུག་རྒྱལ་ཁབ་ཀྱི་ཏེ་རྩ་བ་གསུམ་ལུ་དེ་སྦེ་བྱ་སྤང་གཞུང་གི་ཁ་ཐུག་ལས་གནངམ་ཨིན་མས་ཟེར་མི་ཅིག་ང་བཅས་རའི་ཁ་ཐུག་ལས་ཐུགས་བཞེད་གནང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ད་རེས་ལས་རིམ་ཕུལ་ནི་གི་དུས་ཚོད་འདི་དེམ་ཅིག་སྦེ་ཚང་མི་ཏེ་བློན་པོ་གིས་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཞུ་ནི། བཀའ་དྲིན་ཆེ།